ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡོད་ན་མེད་ན་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་ག་ར་གི་ཁོག་པའི་གི་སྙིང་ལྟ་བའི་གི་མིག་ཏོ་ཟེར་ཞུ་རུང་འདྲ། ཏེ་མི་དབང་འབྲུག་རྒྱལ་བཞི་པ་དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པ་དང་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་ག་ར་གི་དྲིན་ཅན་གྱི་རྩ་བའི་བླ་མ་ཏེ་སྐྱབས་རྗེ་རིན་པོ་ཆེ་འཇིགས་མེད་ཆོས་གྲགས་རྣམ་པ་གཉིས་ཀྱི་ཏེ་དགུང་ལོ་70་བཞེས་པའི་གི་དུས་སྟོན་ཏེ་བརྩི་སྲུང་འབདཝ་ཨིན་པས། དེ་འབད་ནི་འདི་གིས་ཏེ་ང་ར་བཟུམ་ཅིག་འབད་ས་ཅིག་རུང་ཏེ་ནཱ་འབྲུག་རྒྱལ་ཁབ་ནང་ལུ་སྐྱེས་པའི་གི་འབངས་མི་སེར་ཅིག་མི་དབང་འབྲུག་རྒྱལ་བཞི་པའི་གི་མངའ་ཞབས་ཀྱི་འོག་ལུ་ཏེ་འདི་ནང་ལུ་ཏེ་ད་མི་དབང་འབྲུག་རྒྱལ་བཞི་པའི་གི་བཀའ་དྲིན་ལས་བརྟེན་ཏེ་སྦེ་འཚོ་སྡོད་པའི་གི་ཏེ་མི་ཅིག་ཨིན། དེ་འབད་ནི་འདི་གིས་ཏེ་ང་ར་བཟུམ་ཅིག་ལུ་དེ་བཟུམ་མའི་གི་གོ་སྐབས་ཐོབ་མི་འདི་ཏེ་གནམ་མེད་ས་མེད་སྐལ་བ་བཟང་པོ་ཨིན་པས་ཟེར་ཏེ་སེམས་ལུ་གནམ་མེད་ས་མེད་ཚད་མེད་པའི་གི་དགའ་བ་ཅིག་བྱུང་ཡི་ཟེར་ཞུ་ནི། དེ་བཟུམ་སྦེ་སྐྱབས་རྗེ་རིན་པོ་ཆེ་བཟུམ་འབད་ས་ཅིག་རུང་ཏེ་ང་ར་གི་བཀའ་དྲིན་གསུམ་ལྡན་གྱི་དྲིན་ཅན་རྩ་བའི་བླ་མ་ཨིན། ད་ནཱ་བུ་གིས་དེ་བཟུམ་ཅིག་གི་ཏེ་འགོ་འདྲེན་ལས་རིམ་རྒྱ་ཆེན་པོ་ཅིག་འཐབ་ད་ལུ་ཏེ་ང་ར་ཡང་དེ་ནང་ལུ་འབྲེལ་གཏོགས་འབད་འབད་ནི་འདི་ཏེ་དེ་ནང་ལུ་ང་ར་ལུ་གནམ་མེད་ས་མེད་གོ་སྐབས་དང་ཁ་རྗེ་བཟང་པོ་ཨིན་པས་ཟེར་ཞུ་ནི། དེ་འབད་ནི་འདི་གིས་ཧིང་ལས་ར་ཏེ་སྦྱིན་བདག་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། ད་གཙོ་བོ་ཏེ་ད་ང་བཅས་ར་མི་དབང་འབྲུག་རྒྱལ་བཞི་པ་ཟེར་མི་འདི་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་ད་དུས་ཚོད་ཨ་ནེམ་ཅིག་ནང་ལུ་ཏེ་སྤྱི་དང་མ་འདྲ་བའི་གི་ཏེ་འཛམ་བུ་གླིང་ནང་གི་རྒྱལ་ཁབ་ཏེ་མི་རློབས་དང་ས་གི་རྒྱ་ཁྱོན་ལས་བལྟ་བ་ཅིན་ཆུང་ཤོས་ཨིན་པས། ཏེ་ཨིན་དེ་འབད་ས་ཅིག་རུང་ཏེ་སྤྱི་དང་མ་འདྲ་བའི་གི་འབྲུག་རྒྱལ་ཁབ་འདི་འཛམ་བུ་གླིང་ནང་གི་ནོར་བུ་བཟུམ་ཅིག་སྦེ་བཟོ་གནང་། དེ་ལས་ང་བཅས་འབྲུག་རྒྱལ་ཁབ་ཀྱི་མི་སེར་བཟུམ་འབད་ས་ཅིག་རུང་ཏེ་ག་ར་དགའ་བ་དང་སྐྱིད་པ་ལུ་ཨ་ནེམ་ཅིག་བཀོད་གནང་མི་འདི་ཏེ་མི་དབང་འབྲུག་རྒྱལ་བཞི་པ་གི་ཏེ་བཀའ་དྲིན་ཐུགས་རྗེ་དེ་ལས་བརྟེན་ཏེ་ཨིན་པས། དེ་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་རེ་རེ་བཞིན་དུ་གིས་ཏེ་ད་ཉིན་ལྟར་བཞིན་དུ་ཏེ་མི་དབང་ཡབ་སྲས་ཆ་ཁྱབ་ཏེ་སྐུ་ཚེ་ཞབས་པད་བརྟན་བཅུག་ཟེར། ད་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར། ཏེ་ཐུགས་ཀྱི་དགོངས་བཞེད་ག་ར་ཏེ་བར་ཆད་ག་ནི་ཡང་མེད་པར་ཏེ་ལེགས་ཤོམ་སྦེ་ཏེ་འགྲུབ་བཅུག་ཟེར་སྨོན་ལམ་ཕུལ་ནི་འདི་ཏེ་གནམ་མེད་ས་མེད་ལེགས་ག་ཅི་ལོ་གལ་ཆེན་པོ་ཨིན་པས། ག་ཅི་སྦེ་ཟེར་བ་ཅིན་ཏེ་མི་དབང་འབྲུག་རྒྱལ་བཞི་པ་ང་བཅས་ཆ་ཁྱབ་ལུ་ཨ་ནེམ་ཅིག་བཀའ་དྲིན་ཆེ་དྲགས་འབདཝ་ད་ལུ་ཏེ་ང་བཅས་ར་གིས་དེ་བཀའ་དྲིན་དགའ་ཚོར་བསམ་སྟེ་སྦེ་ཏེ་ད་མི་དབང་གོང་མ་ལུ་ཏེ་དེ་བཟུམ་སྦེ་གི་སྨོན་འདེབས་ཕུལ་བ་ཅིན་དེ་ལས་བརྟེན་ཏེ་སྦེ་ང་བཅས་ར་གི་རྒྱུད་ལུ་ཏེ་བསོད་ནམས་ཀྱི་ཚོགས་རྒྱ་ཆེན་པོ་ཅིག་བསག་ནི་ཨིན་པས། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ད་དེ་གིས་ཏེ་ང་བཅས་ག་ར་ལུ་ཏེ་བསོད་ནམས་བསགས་པའི་གི་གོ་སྐབས་སྦོམ་ཨིན། དེ་འབད་ནི་འདི་གིས་ཏེ་ང་བཅས་མི་ག་ར་གིས་ཏེ་མི་དབང་འབྲུག་རྒྱལ་བཞི་པའི་གི་བཀའ་དྲིན་འདི་ཚུ་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ད་མི་དབང་འབྲུག་རྒྱལ་བཞི་པ་གསེར་ཁྲི་ལུ་ཕེབས་ཏེ་སྦེ་ཏེ་གསེར་ཁྲི་ལས་དགོངསམ་མ་ཞུ་གི་ནང་འཁོད་ཚུན་ཚོད་ལུ་ག་དེམ་ཚུན་ཚོད་ཀྱི་ཏེ་ང་བཅས་མི་སེར་གྱི་དོན་དག་ལུ་གཞན་ཕར་བཞག་ཏེ་མི་དབང་འབྲུག་རྒྱལ་བཞི་པ་ཁོ་ར་གིས་རང་སྲོག་བློས་བཏང་སྟེ་སྦེ་ཏེ་མར་ཉེན་ཁ་ཆེ་བའི་གི་ས་མཚམས་ནང་ལུ་བྱོན་མི་འདི་ཏེ་མི་དབང་འབྲུག་རྒྱལ་བཞི་པ་ཁོ་ར་གཅིག་གི་དོན་དག་ལུ་ཏེ་དེ་སྦེ་མཛད་དགོཔ་རྩ་དང་སྤུ་ལས་མིན་འདུག། དེ་ཚུ་ག་ར་ང་བཅས་འབྲུག་རྒྱལ་ཁབ་ཀྱི་མི་སེར་གྱི་མཐའ་དོན་གྱི་དོན་དག་ལུ་ཏེ་བྱོན་གནང་ནུག་ཨིན་པས། ད་ཨ་ནི་སྦེ་མི་དབང་འབྲུག་རྒྱལ་བཞི་པ་གིས་ཁོ་ར་གིས་རང་སྲོག་བློས་བཏང་སྟེ་སྦེ་ད་ཨ་ནི་ཚུན་ཚོད་ཀྱི་བཀའ་དྲིན་དགའ་ཚོར་མཛད་མི་འདི་ང་བཅས་མི་རེ་རེ་བཞིན་དུ་གི་སེམས་ཁར་དྲན་ཏེ་སྦེ་ཏེ་ད་ཉིན་ལྟར་བཞིན་དུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ད་མི་དབང་འབྲུག་རྒྱལ་བཞི་པ་སྐུ་ཚེ་ཞབས་པད་བརྟན་བཅུག། སྐུ་ཚེ་ལུ་འགལ་རྐྱེན་བར་ཆད་བྱུང་མ་བཅུག། ཐུགས་ཀྱི་དགོངས་བཞེད་འདི་ཚུ་ག་ར་འབད་མེད་ལྷུན་གྱིས་གྲུབ་བཅུག་མནོ་སྟེ་སྦེ་ཏེ་སྨོན་ལམ་བཏབ་གནང་། ད་ལྟོ་ཚུན་ཚོད་ནང་འཁོད་ནང་ལུ་ང་བཅས་འབྲུག་རྒྱལ་ཁབ་མི་སེར་ག་ར་གིས་དེ་སྦེ་སྨོན་ལམ་བཏབ་གནང་དང་གནང་དོ་འོང་། ཏེ་ནཱ་ལས་ཕར་ད་སྦེ་དེ་སྦེ་བཏབ་གནང་ནི་འདི་ཏེ་བརྗེད་མ་སོང་ཟེར་ཐུགས་ལུ་ཡོད་མ་སོང་ཟེར་ཞུ་ནི། ལྷག་པར་དུ་དུས་ཅི་བཟུམ་ཅིག་འབད་བ་ཅིན་ཏེ་མི་དབང་འབྲུག་རྒྱལ་བཞི་པ་གི་དགུང་ལོ་70་ཨིན་པས། ཏེ་དེ་ནང་ལུ་ཏེ་ང་བཅས་ག་ར་གིས་ཏེ་ད་གཞན་ཕར་བཞག་ཕྱག་ཕུལ་དོ་ཅིག་མ་འཚལ་ཏེ་འབད་ས་ཅིག་རུང་སྐོར་ར་ཐེངས་པོ་ཅིག་མ་གཏོགས་མ་བགྱང་སྟེ་འབད་ས་ཅིག་རུང་མ་རྐྱབ་སྟེ་འབད་ས་ཅིག་རུང་དེ་ལས་མ་ཎི་ཕུལ་དོ་ཅིག་མ་གཏོགས་མ་བགྱང་སྟེ་འབད་ས་ཅིག་རུང་དེའི་དགེ་བ་འདི་ཏེ་མི་དབང་འབྲུག་རྒྱལ་བཞི་པ་སྐུ་ཚེ་ཞབས་པད་བརྟན་པའི་དོན་དག་ལུ་ཏེ་བསྔོ་དགོཔ་འདི་གནམ་མེད་ས་མེད་གལ་ཆེ། དེ་སྦེ་འབདཝ་ད་འབད་བ་ཅིན་ཏེ་ང་བཅས་ག་ར་གིས་མི་སེར་རེ་རེ་བཞིན་དུ་གིས་སྨོན་ལམ་བཏབ་པའི་གི་མཐུ་དང་ནུས་པ་ལུ་བརྟེན་ཏེ་སྦེ་ཏེ་མི་དབང་འབྲུག་རྒྱལ་བཞི་པ་ནཱ་ལས་ཕར་ཏེ་དགུང་ལོ་ཏེ་བརྒྱ་སྦེ་བཞུགས་མ་ཚུགས་པའི་གི་དཔེ་རྩ་དང་སྤུ་ལས་མི་སྲིད། ཏེ་དེ་འབད་ནི་གིས་ག་ར་གིས་ཏེ་ཐུགས་ལུ་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ།